དེ་ཡང་རང་གཞན་སེམས་ཅན་ཐམས་ཅད་ག་ར་འབད་ས་ཅི་རུང་ཏེ་བློ་རིག་མ་འདྲཝ་ལེ་ཤ་ཡོད་ཡོད། ཨིན་རུང་བདེ་བ་དགོ་སྡུག་བསྔལ་མ་དགོ་མི་འདི་ལུ་ཏེ་ག་ར་སེལ་ཁྲིམས་ཨིན། ཏེ་ཨ་ནི་འབདཝ་ད་སྡུག་བསྔལ་ཟེར་མི་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཏེ་རང་བདེ་བ་འདོད་པ་ལས་བྱུང་ཟེར། རྫོགས་པའི་སངས་རྒྱས་འདི་གཞན་ཕན་སེམས་ལས་འཁྲུངས་ཟེར་རྒྱལ་བ་གོང་མ་ཚུ་གིས་ཏེ་དེ་སྦེ་གསུངས་བཞག་འདུག། ཏེ་ཨ་ནི་རྫོགས་པའི་སངས་རྒྱས་འདི་གཞན་ཕན་གྱི་སེམས་ལས་མ་གཏོགས་མི་འཁྲུངས་པས། དེ་ལས་ད་གཞན་ཕན་གྱི་སེམས་གཞན་ལུ་ཕན་པའི་ཆེད་དུ་མནོ་བསམ་མ་བཏང་སྟེ་འབད་ས་ཅི་རུང་རང་གིས་རང་ལུ་ཤ་མ་ཚ་མི་ག་ཡང་མེད། རང་བདེ་ཏོག་ཏོ་དགོ་པ་ཅིན་ཏེ་གཞན་ལུ་ཕན་བཏགས་དགོ་པས། གཞན་ལུ་ཕན་བཏགསཔ་ད་ཏེ་གནོད་པ་འདི་སྤང་དགོ་པས། ཏེ་གནོད་པ་སྤངམ་ད་ད་ང་བཅས་ཀྱི་འགྲོ་བ་རིགས་དྲུག་གི་སེམས་ཅན་དམྱལ་བ་དང་ཡི་དྭགས་ཟེར་མི་ཚུ་ང་བཅས་ཀྱིས་མིག་གིས་མི་མཐོང་པས། ཏེ་ལྷ་འདི་ཚུ་ང་བཅས་བས་ལེ་ཤ་གིས་དྲག་པས། མི་ཡང་ཏེ་རང་རང་སོ་སོ་གི་ལྕོགས་གྲུབ་འདུག། ཏེ་འདི་ནང་དེ་ལས་དུད་འགྲོ་འདི་ཨིན་པས། ཏེ་དུད་འགྲོ་ལུ་དེ་ལས་ད་ཆུ་ལུ་གནས་པའི་དུད་འགྲོ། ས་འོག་ལུ་གནས་པའི་དུད་འགྲོ། ནགས་ཚལ་ནང་གནས་པའི་དུད་འགྲོ་བསམ་གྱིས་མི་ཁྱབ་པ་འདི་ཚུ་ང་བཅས་ཀྱིས་ཏེ་མཐོང་ཡང་མི་ཚུགས། ཕན་བཏགས་མི་ཚུགས། ཏེ་ད་ལྟོ་ང་བཅས་རའི་གི་མིག་མཐོང་ལག་བཟུང་ལུ་ཡོད་པའི་ཏེ་དུད་འགྲོ་ཆ་ཁྱབ་ཨིན་པས། ཏེ་དུད་འགྲོ་ཆ་ཁྱབ་ལུ་ཏེ་ང་བཅས་ཀྱིས་ཏེ་བྱམས་སྐྱོང་བརྩེ་བ་འབད་དགོཔ་འདི་ཁག་ཆེ་དྲགས་ཨིན་པས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཁོང་ཡང་བདེ་བ་དགོ་སྡུག་བསྔལ་མི་དགོ། དེ་ལས་ཚེ་རབས་ཀྱི་ཕ་མ་ཨིན་པས། དེ་ལས་མཐར་ཐུག་ཏེ་སངས་རྒྱས་ཀྱི་རྒྱུ་ཏེ་བདེ་གཤེགས་སྙིང་པོའི་རང་བཞིན་ཁོང་ལུ་འདུག། བདེ་གཤེགས་སྙིང་པོ་ཡོདཔ་ད་ཏེ་ག་ར་སངས་རྒྱས་ཀྱི་རང་བཞིན་ཏེ་ང་བཅས་དང་ད་སེམས་ཀྱི་རང་བཞིན་གཅིག་བཟུམ་ཅིག་ཨིན་པས། ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ཏེ་གནས་སྐབས་ལུ་ཏེ་གཅིག་གིས་གཅིག་ལུ་བཙན་དབང་གི་སྒོ་ལས་སྦེ་ཏེ་ད་བསད་མི་ཆོག་ཤ་ཟ་མི་ཆོག་ཟེར་སླབ་ས་ལས་མེད་པས། ཏེ་རང་གིས་རང་ལུ་ཤ་ཚ་འདི་གིས་ཏེ་རང་གི་ཚེ་ཕྱི་མ་བདེ་བ་ཐོབ་ནི་དང་ཚེ་ད་ལྟ་བདེ་བ་ཐོབ་ནི་དང་ཏེ་རྒྱལ་ཁབ་ལུ་ནད་ཡམས་མུ་གེ་ལ་སོགས་པ་མི་འབྱུང་ནི་གི་དོན་ལུ་ཏེ་ག་ར་ལུ་ཕན་ཐབས་འབད་དགོཔ་འདི་ཁག་ཆེ་དྲགས་ཨིན་པས། ད་དཔེར་ན་ད་ལྟོ་གི་དུད་འགྲོ་ཆ་ཁྱབ་ག་དེ་སྦེ་སྲོག་སྐྱབས་འབད་རུང་འབད་མ་ཚུགས། ཚེ་སྲོག་ཤོར་ཤོར་ས་སྡོད་དགོ་མི་འདི་ཨ་ནི་ཚེ་རབས་སྔ་མ་ཁོ་ར་གིས་ལས་བསགས་བཞག་ནི་འདི་གིས་ལན་ཆགས་ཀྱི་དབང་གིས་ཨིན་པས། འདི་ང་བཅས་ཀྱིས་མེདཔ་བཟོ་ཚུགས་པར་ལཱ་ཁག་ཡོད། དཔེ་དེ་བཞིན་དུ་ཏེ་ཚེ་ཕྱི་མ་གི་ཐད་ཁར་ཏེ་རང་གིས་ད་ལྟོ་གནོད་བསྐྱལ་ད་པ་ཅིན་ཏེ་རང་གི་ལན་ཆགས་འདི་ཏེ་ལན་ཆགས་འདི་རང་གི་གཟུགས་ཀྱི་སྒོ་ལས་སྦེ་ཤ་ཁྲག་ཕུང་པོའི་སྒོ་ལས་སྦེ་ཏེ་འཇལ་དགོཔ་ཐོན། ཨ་ནི་ཚེ་ཕྱི་མ་ལུ་མནོ་བསམ་བཏང་སྟེ་གིས་ཏེ་ད་ད་རེས་ནངས་པར་ཏེ་བྱམས་སྐྱོང་ཅན་གྱི་ཏེ་དུད་འགྲོ་རང་དབང་གི་ཚོགས་པ་ཚུ་ཏེ་གཞན་ལུ་སྐུལ་མ་ཞུ་མི་ལེ་ཤ་འདུག། ཏེ་གཞན་ཚུ་གིས་ཡང་འདི་ལུ་ཐུགས་བཞེད་གནང་སྟེ་གིས་ཏེ་ཨ་ཙི་ཅིག་ཏེ་རང་དྲིན་རང་ལུ་ཆེ་བའི་གྲོས་བཏབ་སྟེ་ཏེ་སེམས་ཅན་ལུ་དེ་ལས་ཏེ་གནོད་འཚེ་སྤང་ནི་གི་ཐབས་ལམ་སྒྲིག་ཚུགས་པ་ཅིན་ཏེ་ལེགས་ཤོམ་འདུག་ཟེར་ངེའི་ཁ་ཐུག་ལས་རེ་སྐུལ་ཞུ་ཡི།